གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུ་ལམ་གྱི་ཐོག་ལུ་ཞུགས་ཏེ་ཡོད་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་ད་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ཆོས་ཀྱི་ས་བོན་གྱི་རྒྱུ་ལམ་གྱི་ཐོག་ལུ་ད་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་དེ་དེ་རིམ་པ་བཞིན་དུ་སྦེ་དེ་དེ་སྦེ་ཕུལ་ཏེ་གི་ཡོད། དེ་ཨིན་རུང་ད་རེས་རྒྱལ་བ་ལྷ་ལས་བབས་པའི་དུས་ཆེན་གྱི་ངོ་སྤྲོད་ཅིག་དེ་དེ་སྦེ་ཕུལ་དགོ་འདྲས་ཟེར་མནོ་ཡི། སྤྱིར་བཏང་རྒྱལ་བ་ལྷ་ལས་བབས་པའི་དུས་ཆེན་ཡང་དེ་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་ཅིག་ར་ཨིན་ཟེར་ཞུ་ནི་ཨིན་ལགས། ད་དེ་སྦེ་ཞུ་དགོ་མི་དེ་ཡང་དེ་ད་རང་ཟླ་དགུ་པའི་གི་ཚེས་22དེ་དེ་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར། ང་བཅས་ར་འབྲུག་གི་རྒྱལ་ཁབ་ནང་ཟེར་ན་ཡང་འདྲ། བོད་གངས་ཅན་གྱི་ལྗོངས་སུ་ཟེར་ན་ཡང་འདྲ། དེ་བཟུམ་སྦེ་གི་ཧི་མ་ལ་ཡའི་གི་རི་རྒྱུད་ཟེར་ན་ཡང་འདྲ། དེ་ཚུ་གིས་ད་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར་དེ་ལས་ཆོས་དད་པའི་གི་མི་སེར་ཚུ་གིས་ད་ལྷ་ཁང་དགོན་སྡེ་སྐོར་ར་རྐྱབ་ནི་ཕྱག་དང་མཆོད་པ་ཕུལ་ནི་ལ་སོགས་པའི་གི་ཐོག་ལས་དེ་བརྩི་སྲུང་དེ་སྦེ་ཞུ་ནི་ཡོད། ད་ཨ་ནི་འབདཝ་ད་ལུ་བརྩི་སྲུང་ཞུ་བའི་སྐབས་སུ་དེ་ད་དུས་ཆེན་དེ་གི་རྒྱབ་ཁུངས་དང་ལོ་རྒྱུས་དེ་ཚུ་ཤེས་ཞིནམ་ལས་ང་བཅས་ར་བརྩི་སྲུང་ཞུ་བ་ཅིན་དེ་ནམ་རྒྱུན་དུ་དེ་མ་ཤེས་པའི་གི་ཐོག་ལས་བརྩི་སྲུང་ཞུ་མི་དེ་ལས་ལྷག་པའི་དེ་ཕན་ཐོགས་བྱུང་ནི་ལུ་དེ་ཕན་ཐོགས་ཅིག་འདུག་ཟེར་དེ་སྦེ་མནོ་བསམ་བཏངམ་མས། དེ་འབད་ནི་དེ་གིས་དེ་ནཱ་བུ་ལུ་དུམ་གྲ་ཅིག་ཕན་པ་ཅིན་ཟེར་མནོ་བསམ་བཏང་ཞིནམ་ལས་དེ་ང་གིས་རྒྱལ་བ་ལྷ་ལས་བབས་པའི་གི་དུས་ཆེན་དེ་དེ་རྒྱས་ཤིང་རྒྱས་པའི་མེན་པར་འབད་ཞིནམ་ལས་དེ་མདོར་བསྡུས་སུ་ཅིག་སྦེ་ཕུལ་གེ། ད་རྒྱས་ཤིང་རྒྱས་པའི་ཞུ་བ་ཅིན་ཞུ་ཡང་མི་ཚར། དེ་ནཱ་བུ་ལུ་གསན་ནི་གི་དུས་ཚོད་ཡང་མེད། དེ་ང་གིས་ཞུ་རུང་ཡང་ཨ་ནེམ་ཅིག་ཕན་མི་ཐོགས་འོང་། དེ་འབད་ནི་དེ་གིས་ད་མདོར་བསྡུས་སུ་ཅིག་སྦེ་དེ་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར་མི་དེ་ད་ལྟ་ལོ་གཅིག་གི་ནང་ན་ལུ་བསྟན་པའི་གི་དུས་ཆེན་རྣམ་བཞི་ཟེར་དེ་སྦེ་བརྩི་ནི་ཡོདཔ་སྨོ་ལགས། ད་ཟླཝ་དང་པའི་སྐབས་སུ་ཆོ་འཕྲུལ་གྱི་དུས་ཆེན། ཟླཝ་བཞི་པའི་སྐབས་སུ་ས་ག་ཟླ་བའི་དུས་ཆེན། ཟླཝ་དྲུག་པའི་སྐབས་སུ་ཆོས་འཁོར་གྱི་དུས་ཆེན། དེ་ལས་ཟླཝ་དགུ་པ་ཚེས་22ལུ་ལྷ་བབས་དུས་ཆེན་ཟེར་ད་དེ་སྦེ་བརྩི་སྲོལ་ཡོདཔ་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ལྟ་རྒྱལ་བ་ལྷ་ལས་བབས་པའི་དུས་ཆེན་དེ་ད་ཟླཝ་དགུ་པ་བསྟན་པའི་དུས་ཆེན་རྣམ་བཞི་གི་ཡ་གྱལ་ཐ་མ་དེ་ད་དེ་སྦེ་ཨིན་ཟེར་ཞུ་ནི་ལགས། ད་འདི་འབྱུང་ཁུངས་དང་རྒྱབ་ཁུངས་དེ་ཚུ་ག་དེ་སྨོ་ཟེར་ཞུ་བ་ཅིན་ད་དང་པ་ར་རྒྱལ་བ་ལྷ་ལས་བབས་པའི་དུས་ཆེན་ཟེར་མི་གི་དོན་དག་དེ་ག་ཅི་སླབ་སྨོ་ཟེར་བ་ཅིན་དེའི་སྐབས་ཀྱི་རྒྱལ་བ་ཟེར་མི་དེ་རྫོགས་པའི་སངས་རྒྱས་བཅོམ་ལྡན་འདས་དེ་ཁོ་ར་ལུ་གོ་ནི་ཨིན། དེ་ལས་ལྷ་ལས་ཟེར་བའི་གི་ལྷ་དེ་ལྷ་ཡུལ་33དེ་ལུ་གོ་ནི་ཨིན། ད་ལས་ཟེར་བ་ཅིན་ཨ་ནི་33ལས་མར་ཟེར་བའི་དོན་དག་ཨིན་པས། བབས་ཟེར་བ་ཅིན་དེ་མར་བྱོན་པའི་གི་དོན་དག་ཨིན། དུས་ཆེན་ཟེར་བ་ཅིན་དུས་དམིགས་བསལ་བ་ཅིག་ཨིན། ད་ཨ་ནི་འབདཝ་ད་ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཟེར་བའི་དོན་དག་དེ་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱལ་བ་ལྷ་ལས་བབས་པའི་གི་དུས་ཆེན་གྱི་འབྱུང་ཁུངས་དང་རྒྱབ་ཁུངས་དེ་ག་དེ་སྨོ་ཟེར་ཞུ་བ་ཅིན་རྫོགས་པའི་སངས་རྒྱས་བཅོམ་ལྡན་འདས་ད་ལྟ་སེར་སྐྱའི་དྲུང་ལུ་ཡབ་རྒྱལ་པོ་ཟས་གཙང་དང་ཡུམ་སྒྱུ་མ་ལྷ་མོ་གཉིས་ཀྱི་སྲས་སུ་སྐུ་འཁྲུངས། དེར་སྐུ་འཁྲུངས་ཞིནམ་ལས་ཁོང་གི་མཚན་ལུ་ཡང་གཞོན་ནུ་དོན་གྲུབ་ཟེར་མཚན་གསོལ། ད་ཨ་ནི་གཞོན་ནུ་དོན་གྲུབ་སྐུ་འཁྲུངས་ཞིནམ་ལས་བདུན་ཕྲག་གཅིག་གི་ཤུལ་ལས་ཏེ་ཁོ་ར་གི་ཡུམ་སྒྱུ་མ་ལྷ་མོ་དེ་མྱ་ངན་ལས་འདས་ཏེ་ཨིན་ཟེར་ཞུ་ནི། མྱ་ངན་ལས་འདས་པའི་གི་ཤུལ་ལས་དེ་ལས་ཡུམ་སྐྱེ་དགུའི་བདག་མོ་ལ་སོགས་པ་གཙོས་པའི་གི་མ་མ་བརྒྱད་ཀྱིས་བདག་འཛིན་འཐབ་ཞིནམ་ལས་དེ་ལས་ད་སྐུ་ནར་སོན་པ་དེ་དེ་སྦེ་བྱུང་ནུག། དེ་ལས་དགུང་ལོ་29གི་བར་དུ་ལུ་ཏེ་རྒྱལ་ཁབ་ཀྱི་ལམ་ལུགས་སྲོལ་རྒྱལ་ཁབ་ཀྱི་རིག་གཞུང་དང་ཆོས་དེ་ཚུ་གི་ཐོག་ལུ་ཐོས་པ་བསམ་པ་འབད་ཞིནམ་ལས་ཏེ་དེ་སྦེ་བཞུགས་གནང་གནངམ་ཨིན་ཟེར་ཞུ་ནི། དེ་ལས་དགུང་ལོ་29གི་རྗེས་སུ་ད་དགུང་ལོ་29གི་སྐབས་སུ་ཨིན། དེ་ལས་ད་ཁྱིམ་ནས་ཁྱིམ་མེད་པར་ད་རབ་ཏུ་བྱུང་གནང་གནངམ་ཨིན་ཟེར་ཞུ་ནི། ད་སེམས་ཅན་ཐམས་ཅད་ཀྱི་དོན་དུ་ལུ་དགོངས་ཞིནམ་ལས་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བྱུངམ་ཨིན། ད་རབ་ཏུ་བྱུང་ཞིནམ་ལས་དེ་ལས་ལོ་དྲུག་གི་རིང་ལུ་དཀའ་བ་དྲག་པོ་སྤྱད་ནས་མཐར་རྡོ་རྗེ་གདན་ལུ་བྱང་ཆུབ་ཤིང་གི་དྲུང་དུ་མངོན་པར་རྫོགས་པར་སངས་རྒྱས་གནང་གནངམ་ཨིན་ཟེར་ཞུ་ནི། སངས་རྒྱས་ཞིནམ་ལས་དེ་ལས་ཝཱ་ར་ཎ་སི་དང་མཉན་ཡོད་དང་བྱ་རྒོད་ཕུང་པོའི་རི་དང་བྱ་ཀ་ལན་ད་ཀའི་འོད་མའི་གི་ཚལ་ལ་སོགས་པའི་གི་ནང་ན་ལུ་ད་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་གི་ལམ་དམ་པའི་ཆོས་ཀྱི་བདུད་རྩི་ཁོ་ར་གིས་ཐོབ་ཡོད་མི་དེ་ ང་བཅས་སེམས་ཅན་ཐམས་ཅད་ཀྱི་དོན་དུ་ལུ་ཏེ་དཔེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནེམ་སྦེ་འབད་ཞིནམ་ལས་ད་མཉན་ཡོད་ལུ་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་བཞུགས་པའི་གི་སྐབས་སུ་ཁོ་རའི་གི་ཡབ་རྒྱལ་པོ་ཟས་གཙང་གིས་ད་ག་ཅི་ཞུ་ཞུཝ་སྨོ་ཟེར་བ་ཅིན། ད་འཕྲིན་ཡིག་ཅིག་བསྐུར་བསྐུརཝ་ཨིན། འཕྲིན་ཡིག་ཅིག་དེ་སངས་རྒྱས་ལུ་ཡར་ཕུལ་ཕུལཝ་ཨིན། དེ་ནང་ལུ་ག་ཅི་ཡོད་ཟེར་བ་ཅིན། ད་གཞོན་ནུ་དོན་གྲུབ་ཁྱོད་དམ་པའི་ཆོས་ཀྱི་བདུད་རྩི་བརྙེས། དེ་ལས་ཨ་ནི་དེ་ད་ལྟ་མ་ག་དྷའི་གི་རྒྱལ་ཁབ་ནང་ན་ལུ་མི་སེར་དང་རྒྱལ་པོ། དེ་བཟུམ་སྦེ་གི་མཉན་ཡོད་ཀྱི་རྒྱལ་ཁབ་ཀྱི་མི་སེར་ཚུ་ལུ་ད་ཆོས་ཀྱི་བདུད་རྩི་ཐོབ་མི་དེ་ཁོང་ཚུ་ལུ་མར་གནང་ཞིནམ་ལས་ཁོང་དེ་ཚུ་ལུ་ཡང་ད་ཆོས་ཀྱི་བདུད་རྩི་གིས་སྦེ་ཆོས་ཀྱི་བདུད་རྩི་བྱིན་རླབས་ཀྱིས་འབད་ཞིནམ་ལས་དགའ་ཏོག་ཏོ་དང་སྐྱིད་ཏོང་ཏོ་ཡོད་པའི་གི་ལོ་རྒྱུས་དེ་ཚུ་ཏེ་ང་བཅས་ནཱ་སེར་སྐྱའི་གྲོང་ལུ་ཡོད་པའི་གི་མི་སེར་ཚུ་གིས་གོ་ཡི་ཟེར། ཨིན་དེ་གི་འབད་ས་ཅི་རུང་ཁྱོད་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཡང་ང་བཅས་ལུ་ཆོས་ཀྱི་བདུད་རྩི་གི་བྱིན་རླབས་དེ་མ་གནང་པར་བཞག་མི་དེ་ག་ཅི་ལས་བརྟེན་ཏེ་གི་སྨོ་ཟེར། ང་བཅས་ལུ་བྱམས་པ་དང་སྙིང་རྗེ་མེདཔ་ཨིན་ན་ཟེར། ད་ཨ་ནེ་སྦེ་འཕྲིན་ཡིག་ཅིག་དང་ཡི་གེ་ཅིག་ཕུལ་ཕུལཝ་ཨིན། དེ་འབད་ནི་དེ་གིས་ད་ཁྱོད་ཀྱིས་ཆོས་ཀྱི་བདུད་རྩི་དེ་ང་བཅས་ལུ་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ད་ཡབ་རྒྱལ་པོ་ཟས་གཙང་གིས་སངས་རྒྱས་བཅོམ་ལྡན་འདས་ལུ་ད་ཡི་གེ་ཅིག་དེ་སྦེ་ཕུལ་ཕུལཝ་ཨིན། ད་ཨ་ནི་སྦེ་ཡབ་རྒྱལ་པོ་གི་བཀའ་བཞིན་དུ་སྦེ་དེ་ལས་ལོག་སྟེ་གི་སྦེ་ཕར་སེར་སྐྱའི་གྲོང་ལུ་ཁོ་རའི་གི་རྒྱལ་ཁབ་ནང་ལུ་བྱོན་ཞིནམ་ལས་ཡབ་རྒྱལ་པོ་ཟས་གཙང་གིས་གཙོས་པའི་གི་མི་སེར་ལེ་ཤ་ཅིག་ལུ་ཆོས་གནང་ཞིནམ་ལས་ཏེ་མང་ཆེ་ཤོས་ཅིག་གིས་བདེན་པའི་གི་གནས་ལུགས་མཐོང་། དེ་ལས་འཁོར་བ་ལས་ཡང་གྲོལ་བའི་གི་ལོ་རྒྱུས་དེ་ལེ་ཤ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དེའི་སྐབས་སུ་ཁོ་ར་ཕར་ཕེབས་པའི་སྐབས་སུ་ཏེ་ཁོ་ར་ཡུམ་དེ་མེདཔ་དེ་སྨོ་ཤིག་ལགས། ཡུམ་མེདཔ་ལུ་བརྟེན་ཏེ་དེ་ལས་དེའི་སྐབས་སུ་ཁོ་ར་གི་ཡུམ་དེ་ད་སྐུའི་སྐྱེ་བ་ལོག་སྟེ་ག་ཏེ་བཞེས་ནུག་ག་ཟེར་མངོན་ཤེས་ཀྱིས་གཟིགས་པའི་སྐབས་སུ་ལྷ་ཡུལ་སུམ་ཅུ་རྩ་གསུམ་ལུ་བཞེས་ཡོདཔ་མངོན་ཤེས་ཀྱིས་གཟིགས། དེ་ལས་བརྟེན་ཏེ་གི་སྦེ་ད་ཡབ་དང་ཡུམ་ཟེར་མི་དེ་བཀའ་དྲིན་ཆེན་པོ་ཨིན། དྲིན་ལན་འཇལ་དགོ་ཟེར་བའི་གི་ཐུགས་ལུ་དགོངས་བཞེས་གནང་ཞིནམ་ལས་དེ་ལས་ཡུམ་ལུ་བཀའ་དྲིན་དྲིན་ལན་འཇལ་བའི་གི་ཆེད་དུ་དེ་ལས་འཇིག་རྟེན་འཛམ་བུ་གླིང་ལས་སྦེ་ལྷ་ཡུལ་སུམ་ཅུ་རྩ་གསུམ་ལུ་དེ་སྦེ་ཕེབས་གནང་གནངམ་ཨིན་ཟེར་ཞུ་ནི། ད་སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལུ་ཕེབས་དགོ་པའི་གི་ཁུངས་དང་དགོས་པ་དེ་ཨ་ནི་ཨིན་ཟེར་ཞུ་ནི། དེ་ལས་ལྷ་ཡུལ་སུམ་ཅུ་རྩ་གསུམ་ལུ་ཕེབས་ཞིནམ་ལས་ཟླཝ་གསུམ་གྱི་རིང་ཞག་90་གི་རིང་ལུ་ཡུམ་སྒྱུ་མ་ལྷ་མོ་གིས་གཙོས་པའི་གི་ལྷ་དང་ལྷ་མོ་དང་གཅིག་ཁར་ལུ་ཏེ་ད་དབྱར་གནས་བཞུགས། དེ་ལས་དྲིན་ལན་གསབ་པའི་གི་མདོ་གི་ལ་སོགས་པའི་གི་ཆོས་འཁོར་ལེ་ཤ་ཅིག་གནང་། ལྷ་དང་ལྷ་མོ་དེ་ཚུ་ཡང་བདེན་པའི་གི་གནས་ལུགས་མཐོང་ཞིནམ་ལས་འཁོར་བ་ལས་གྲོལ། ད་ཨ་ནི་བཟུམ་གྱི་ཏེ་དེ་སྦེ་མཛད་གནང་གནངམ་ཨིན་ཟེར་ཞུ་ནི། སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལུ་བཞུགས་བཞིན་པའི་གི་སྐབས་ད་ལྟ་མཉན་ཡོད་ལུ་མཉན་ཡོད་ཀྱི་རྒྱལ་པོ་གསལ་རྒྱལ་གྱིས་སངས་རྒྱས་བཅོམ་ལྡན་འདས་ཀྱི་སློབ་མ་ཤཱ་རིའི་བུ་དང་མོའུ་འགལ་གྱི་བུ་ཟེར་གཙོ་བོ་གཉིས་ཡོད་པའི་གི་གྲས་ལས་མོའུ་འགལ་གྱི་བུ་ལུ་ཡང་ཞུ་ཞུཝ་ཨིན། མོའུ་འགལ་གྱི་བུ་ལུ་ག་ཅི་ཞུ་ཡི་ཟེར་བ་ཅིན། ད་མོའུ་འགལ་གྱི་བུ་ཟེར། ད་རིས་ནངས་པ་སངས་རྒྱས་བཅོམ་ལྡན་འདས་ཀྱི་གསུང་མ་ཐོས་ཞལ་མ་མཇལ་བར་དུས་ཡུན་ལེ་ཤ་ཅིག་སོང་ཡི། སངས་རྒྱས་བཅོམ་ལྡན་འདས་ག་ཏེ་བཞུགས་ཏེ་ཡོདཔ་སྨོ་ཟེར། ད་ཁོང་ལུ་དྲི་བ་ཞུཝ་ད་ལུ་མོའུ་འགལ་གྱི་བུ་གིས་ད་ལན་གསུངས་གསུངསམ་ཨིན། སངས་རྒྱས་བཅོམ་ལྡན་འདས་ད་རིས་ནངས་པ་ལྷ་ཡུལ་སུམ་ཅུ་རྩ་གསུམ་ལུ་ཡུམ་སྒྱུ་མ་ལྷ་མོ་གིས་གཙོས་པའི་གི་ལྷ་དང་ལྷ་མོ་ལུ་ཆོས་གསུངས་ཏེ་གི་ཡོད་ཟེར། ཏེ་དེ་སྦེ་གསུངས་གནང་གནངམ་ཨིན། ད་ཨ་ནི་འབདཝ་ད་ལུ་དེ་ལས་རྒྱལ་པོ་གསལ་རྒྱལ་གྱིས་དེ་སྦེ་འབད་བ་ཅིན་ད་སངས་རྒྱས་བཅོམ་ལྡན་འདས་ཡུན་རིངམོ་སྦེ་དེ་ནང་ལུ་མ་བྱོན་པར་དེ་སྦེ་ད་ཡུན་རིངམོ་སྦེ་སོང་ཡི། དེ་འབད་ནི་དེ་གིས་སངས་རྒྱས་ལོག་སྟེ་གི་སྦེ་འཇིག་རྟེན་འཛམ་བུ་གླིང་འདི་ནང་ལུ་ཕེབས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་བའི་གི་དེ་རེ་བ་དེ་ཁྱོད་ཀྱིས་ཞུ་དགོ་ཟེར་རྒྱལ་པོ་གསལ་རྒྱལ་གྱིས་མོའུ་འགལ་གྱི་བུ་ལུ་ཡང་དེ་སྦེ་ཞུ་ཞུཝ་ཨིན། དེ་ལས་མོའུ་འགལ་གྱི་བུ་གིས་རྫུ་འཕྲུལ་གྱི་ཐོག་ལས་སྦེ་ལྷ་ཡུལ་སུམ་ཅུ་རྩ་གསུམ་ལུ་ཕེབས་ཞིནམ་ལས་རྒྱལ་པོ་གསལ་རྒྱལ་གྱིས་ཞུ་མི་གི་རེ་བ་དེ་ཚུ་ག་ར་སངས་རྒྱས་བཅོམ་ལྡན་འདས་ཀྱི་ཞབས་ཀྱི་དྲུང་དུ་ལུ་ཡང་ཏེ་སྙན་སེང་དེ་དེ་སྦེ་ཕབ་ཕབཔ་ཨིན་ཟེར་ཞུ་ནི་ལགས། སྙན་སེང་ཕབ། སྙན་སེང་ཕབ་ཞིནམ་ལས་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཡང་ལོག་སྟེ་གི་སྦེ་འཇིག་རྟེན་འཛམ་བུ་གླིང་འདི་ནང་ལུ་ཕེབས་ནི་གི་ཏེ་ཞལ་གྱིས་དེ་སྦེ་བཞེས་གནང་གནངམ་ཨིན། ཨ་ནི་ཞལ་གྱིས་བཞེས་པའི་གི་དུས་ཚོད་དེ་རང་ཟླ་དགུ་པའི་གི་ཚེས་15་ལུ་ཕོགཔ་ཨིན་ཟེར་ཞུ་ནི་ལགས། ད་ཞལ་གྱིས་བཞེས་པའི་སྐབས་སུ་ད་བཏུབ་པས། བདུན་ཕྲག་གཅིག་གི་ཤུལ་ལས་ཏེ་ང་ལོག་སྟེ་འཇིག་རྟེན་འཛམ་བུ་གླིང་འདི་ནང་ལུ་ད་ཕེབས་ནི་ཟེར་དེ་སྦེ་གསུངས་ཞིནམ་ལས་དེ་ལས་མོའུ་འགལ་གྱི་བུ་ལོག་སྟེ་འཇིག་རྟེན་འཛམ་བུ་གླིང་འདི་ནང་ལུ་འོང་། རྒྱལ་པོ་གསལ་རྒྱལ་ལ་སོགས་པའི་གི་མི་སེར་ཡོད་ཚད་ཐམས་ཅད་དང་དེ་བཟུམ་སྦེ་གི་ཁོ་རའི་གི་འཁོར་སློབ་མ་དགེ་སློང་དགེ་འདུན་དང་བཅས་པ། དེ་བཟུམ་སྦེ་གི་དགེ་སློང་མ་ཡོད་ཚད་ཐམས་ཅད་ལུ་ད་གནས་ཚུལ་འདི་ད་བཏང་ཞིནམ་ལས་ད་སངས་རྒྱས་བཅོམ་ལྡན་འདས་བདུན་ཕྲག་གཅིག་གི་ཤུལ་ལས་ལོག་སྟེ་ཕེབས་ནི་ཨིན། དེ་ཡང་ཕེབས་སའི་གི་ས་གོ་འདི་ད་ད་ཕར་གྲོང་ཁྱེར་གསལ་ལྡན་ཟེར་མི་གི་ས་གོ་འདི་ནང་ལུ་ཕེབས་ནི་ཨིན་པས། དེ་ཨ་ནི་འབདཝ་ད་སངས་རྒྱས་བཅོམ་ལྡན་འདས་མཇལ་ནི་གི་དང་འདོད་ཡོད་མི་འདི་ཚུ་ཏེ་22་ཀྱི་ཚེ་ད་ཨ་ནཱ་ལུ་ཤོག་ཟེར་ཏེ་ད་མོའུ་འགལ་གྱི་བུ་གིས་ཏེ་བརྡ་ལན་དེ་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་འབད་ཞིནམ་ལས་དེ་ལས་རང་ཟླ་དགུ་པའི་ཚེས་22་ལུ་ད་རྒྱལ་པོ་གསལ་རྒྱལ་གྱིས་གཙོས་པའི་གི་མི་སེར་དང་ ཤཱ་རིའི་བུ་དང་མོའུ་འགལ་གྱི་བུ་གཙོས་པའི་གི་སློབ་མ་འཁོར་དང་བཅས་པ་ཐམས་ཅད་ཏེ་ཕར་གྲོང་ཁྱེར་གསལ་ལྡན་གྱི་ནང་ན་ལུ་སྒུག་སྟེ་གི་སྦེ་དེ་སྦེ་བཞུགས་བཞུགསཔ་ཨིན། དེ་ལས་ཡུདཔ་ཅིག་ཁ་ལས་ཏེ་ཡར་ལས་མར་ནམ་མཁའི་དབྱིངས་སུ་ནས་ད་འཇའ་ཤར་ཞིནམ་ལས་དེ་ལས་འཇའ་གི་སྤྲིན་པ་གི་ནང་ན་ལས་སྦེ་དེ་ལས་ད་ང་བཅས་ར་གཡས་སྐོར་གསུམ་སྦེ་ཏེ་ཨ་ནི་གཡས་ཁ་ཐུག་ལུ་ཚངས་པ། གཡོན་ཁ་ཐུག་ལུ་བརྒྱ་བྱིན། ཏེ་བར་ན་ལུ་སངས་རྒྱས་བཅོམ་ལྡན་འདས་ཁོ་ར་འབད་ཞིནམ་ལས་དེ་ལས་རྒྱབ་ཁ་ལས་མར་ལྷ་ཡི་ལྷ་མོ་འཁོར་དང་བཅས་པ་ཐམས་ཅད་ཏེ་ད་མར་འཇིག་རྟེན་འཛམ་བུ་གླིང་ལུ་ཏེ་དེ་སྦེ་ཕེབས་ཕེབསཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་དེ་སངས་རྒྱས་བཅོམ་ལྡན་འདས་མར་ལོག་སྟེ་འཇིག་རྟེན་འཛམ་བུ་གླིང་འདི་ནང་ལུ་ཕེབས་དགོ་པའི་གི་ཁུངས་དང་དགོས་པ་དེ་ཚུ་དེ་སྦེ་ཨིན་པས་ཟེར་ཞུ་ནི། དུས་དེ་ནས་བཟུང་སྟེ་ད་ཨ་ནི་གི་དུས་ཆེན་དུས་འདི་ལུ་ཡང་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར་དེ་ལས་སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་པ་དེ་ཚུ་གིས་ཏེ་དེ་སྦེ་སྲོལ་གཏོད་གནང་། དེ་ལས་ད་ལྟ་བདེ་གཤེགས་མཆོད་རྟེན་བརྒྱད་ཟེར་བའི་ནང་ལས་ལྷ་བབས་མཆོད་རྟེན་ཟེར་ཏེ་བཞེངས་ནི་གི་སྲོལ་ཡང་དེ་སྦེ་འདི་ལས་བརྟེན་ཏེ་གི་སྦེ་བྱུང་ནུག། དུས་དེ་ནས་བཟུང་སྟེ་ད་ལྟོ་ཚུན་ཚོད་ཀྱི་བར་ན་ཡང་མ་ཉམས་པར་འབད་ཞིནམ་ལས་ལྷ་བབས་མཆོད་རྟེན་བཞེངས་ནི་དང་ལྷ་བབས་དུས་ཆེན་བརྩི་སྲུང་ཞུ་ནི་ལ་སོགས་པ་མ་ཉམས་པར་ཡོད་མི་དེ་ཏེ་རྒྱུ་མཚན་འདི་ལས་བརྟེན་ཏེ་གི་ཨིན་ཟེར་ཞུ་ནི་ལགས། ད་ཨ་ནི་དེ་རྒྱལ་བ་ལྷ་ལས་བབས་པའི་དུས་ཆེན་གྱི་སྙིང་བསྡུས་ཅིག་སྦེ་ངོ་སྤྲོད་ཞུ་བ་ཅིན་ཏེ་དེ་སྦེ་ཨིན་པས་ཟེར་ཞུ་ནི། དེ་ལས་སངས་རྒྱས་བཅོམ་ལྡན་འདས་ལོག་སྟེ་འཇིག་རྟེན་འཛམ་བུ་གླིང་འདི་སྦེ་ཕེབས་ཞིནམ་ལས་སྔར་ག་ཨིན་པའི་སློབ་མ་འཁོར་དང་བཅས་པ་ཐམས་ཅད་ལུ་ཏེ་ཆོས་འཁོར་བསྐོར་ཏེ་གི་སྦེ་ཡུན་རིངམོ་སྦེ་ཏེ་དགུང་ལོ་81གི་རིང་ལུ་ཏེ་དེ་སྦེ་བཞུགས་གནང་གནངམ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར་བའི་གི་ངོ་སྤྲོད་ཟེར་ན་ཡང་འདྲ། རྒྱལ་བ་ལྷ་ལས་བབས་པའི་དུས་ཆེན་གྱི་འབྱུང་ཁུངས་བྱུང་རིམ་བྱུང་ཁུངས་ཟེར་ན་ཡང་འདྲ། ད་དེ་སྦེ་ཨིན། ད་ཨ་ནི་འབདཝ་ད་ལུ་ལྷ་བབས་དུས་ཆེན་བརྩི་སྲུང་ཞུ་བའི་སྐབས་སུ་སངས་རྒྱས་བཅོམ་ལྡན་འདས་ཀྱིས་མཛད་གནང་བའི་གི་མཛད་པ་འཕྲིན་ལས་དེ་ཚུ་རང་གི་སེམས་ཁ་ལུ་དྲན་ཞིནམ་ལས་ཕྱག་དང་མཆོད་པ་སྐོར་ར་གི་ཐོག་ལས་བརྩི་སྲུང་ཞུ་ཚུགས་པ་ཅིན་ཕན་ཐོགས་བསམ་གྱིས་མི་ཁྱབ་པ་ཅིག་ཡོད་ཟེར་དེ་སྦེ་ཞུ་ནི་ཨིན་ལགས། དེ་ལས་དེ་དང་གཅིག་ཁར་ལུ་ནཱ་བུ་ལུ་ཅིག་ཐུགས་ཀྱི་དྲན་གསོ་ཞུ་ནི་དེ་ང་བཅས་ར་འབྲུག་གི་རྒྱལ་ཁབ་ནང་ལུ་དམིགས་བསལ་གྱིས་རང་ཅག་རྣམས་ལ་མེ་ཏོག་གང་ལ་བབས་པའི་ལྷ་སྐལ་གྱི་དྲིན་ཅན་རྩ་བའི་བླ་མ་སྐྱབས་རྗེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་སྟབས་བསྟུན་ཏེ་ཏེ་ང་བཅས་ར་ཨའི་གི་དུས་ཆེན་འདི་སྲོལ་གཏོད་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་སྐྱབས་རྗེ་རིན་པོ་ཆེ་གིས་སྲོལ་གཏོད་དེ་སྦེ་གནང་དགོ་མི་དེ་ཡང་ཏེ་ད་ཅི་ཞུ་དོ་བཟུམ་སྦེ་སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལུ་ཕེབས་མི་དང་མར་ཕེབས་མི་དེ་ཚུ་ག་ར་ཡུམ་དང་འབྲེལ་བ་ཡོད་པའི་གི་ཐོག་ལས་ཨའི་དང་འབྲེལ་བ་ཡོད་པའི་ཐོག་ལས་ཏེ་སངས་རྒྱས་བཅོམ་ལྡན་འདས་ཀྱིས་ག་ཅི་ལོ་ང་བཅས་ར་རིན་པོ་ཆེ་གིས་ཡང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ཡང་ཏེ་ཨའི་གི་དུས་ཆེན་ཏེ་སྲོལ་གཏོད་དེ་སྦེ་གནང་དགོ་མི་དེ་ཁུངས་དང་དགོས་པ་ཏེ་དེ་སྦེ་ཨིན་པས་ཟེར་ཞུ་ནི། དེ་འབད་ནི་དེ་གིས་ལྷ་བབས་དུས་ཆེན་བརྩི་སྲུང་ཞུ་བའི་སྐབས་སུ་ང་བཅས་ར་ཨའི་གི་དུས་ཆེན་ཡང་ཏེ་དེའི་སྐབས་སུ་ཏེ་བརྩི་སྲུང་ཞུ་དགོ་ཟེར། དེ་སྦེ་བརྩི་སྲུང་ཞུ་བ་ཅིན་ཏེ་ནམ་རྒྱུན་དང་མ་འདྲ་བའི་གི་ཏེ་ཕན་ཐོགས་བསམ་གྱིས་མི་ཁྱབ་པ་ཡོད་པ་དེ་ཏེ་ང་གིས་ཞུ་དགོཔ་མིན་འདུག། ག་ར་གིས་མཁྱེན་ས་དང་གཟིགས་ས་ཨིན་པས་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་རྒྱལ་བ་ལྷ་ལས་བབས་པའི་དུས་ཆེན་གྱི་ངོ་སྤྲོད་མདོར་བསྡུས་ཏེ་གི་སྦེ་ཞུ་བ་ཅིན་ཏེ་དེ་སྦེ་ཨིན་པས། ཏེ་ག་ར་གིས་དེ་སྦེ་ཐུགས་ཁར་བསྣམས་ཞིནམ་ལས་ཏེ་ལྷ་བབས་དུས་ཆེན་དེ་བརྩི་སྲུང་དཀར་པོ་དགེ་བའི་གི་ཕྱོགས་ལུ་སྦེ་བརྩི་སྲུང་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཏེ་དེ་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ཏེ་ཡང་བསྐྱར་ཤུལ་མ་ལས་དེ་བཟུམ་སྦེ་གི་ངོ་སྤྲོད་རེ་ཕུལ་དགོ་ཡོད་པ་ཅིན་ང་ར་གིས་ཤེས་ཤེས་མཐོང་མཐོང་ཅིག་གི་ཐོག་ལས་ཏེ་ནཱ་བུ་ལུ་ཕུལ་ཏེ་གི་སྦེ་ར་ཏེ་དེ་སྦེ་སྡོད་འོང་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ།